ཨ་ནི་ལས་ཏེ་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་དཔག་ཏུ་མེད་པ་བསྐྱེད་དེ་གི་སྦེ་ཏེ་འགྲོ་བ་རིགས་དྲུག་གི་གནས་ཐམས་ཅད་ལུ་ཏེ་ད་དུས་སྐད་ཅིག་མ་གཅིག་ལུ་གཤེགས། སེམས་ཅན་དཔག་ཏུ་མེད་པའི་གི་དོན་མཛད། ད་ཨ་ནི་སྦེ་ཏེ་མཛད་དེ་གི་སྦེ་ཏེ་ད་དུས་ཡུན་རིང་པོ་བསྐལ་པའི་བར་དུ་ཟེར་ད་ཉི་མ་རེ་རེ་བཞིན་དུ་སེམས་ཅན་ད་ཁོ་ར་གིས་ག་དེམ་ཅིག་འདྲེན་ཚུགསཔ་ཡར་འདྲེན་དོ་མས་ལགས། ཏེ་སེམས་ཅན་གངྒཱའི་ཀླུང་གི་བྱེ་མ་སྙེད་ཀྱི་གྲངས་ལས་བརྒལ་བ་བསྒྲལ་བ་མཛད་དེ་གི་སྦེ་ཏེ་ད་འཁོར་བ་ལན་གསུམ་སྟོང་ཟེར་བའི་སྐབས་དེ་ལུ་ད་ཁོ་ར་གིས་སྤྱན་རས་གཟིགས་ཁོ་ར་གིས་འབད་བ་ཅིན་ཏེ་ད་སེམས་ཅན་གཅིག་ཡང་འཁོར་བ་ནང་མེད་མནོ། ཏེ་འཁོར་བ་ལན་གསུམ་སྟོང་འདི་གིས་དེ་སྦེ་མཛད་མཛདཔ་ཨིན་ཟེར་མས་པ། ཏེ་སྟོང་འདི་གིས་སྟོང་པར་གྱུར་ཀྱང་ཟེར། ཏེ་ད་ལུ་ཡར་རི་རབ་ཀྱི་རྩེ་མོ་ལུ་མཛད་དེ་གི་སྦེ་ཡར་ལས་མར་ད་འབདན་སེམས་ཅན་ལྷག་འཕྲོ་ཅིག་མ་ལུས་འོང་སྨ་རེ། ད་ང་གིས་ཧ་ལམ་ཅིག་འདྲེན་ཡི་ཟེར། ཏེ་ཡར་ལས་མར་གཟིགསཔ་ད་ལུ་ད་རུང་སེམས་ཅན་འདི་ཧེ་མ་གི་སེམས་ཅན་འདི་ཧེ་མ་ལས་ཏེ་གྱངས་ཁ་ཉུང་བ་ཟེར་མི་འདི་ག་ནི་མེད་པར་ཨ་རྟག་ག་ཨིནམ་སྦེ་ར་ཏེ་མར་སྡུག་བསྔལ་མྱོང་མི་འདི་ཚུ་མྱོང་མྱོངམ་ས་ར། ད་ཨ་ནི་སྦེ་ཏེ་སྡོདཔ་ད་ལུ་དེ་ལས་ཏེ་ད་ཝའི་ང་གིས་ཏེ་ད་སེམས་ཅན་གཅིག་མ་ལུས་པར་ཏེ་འཁོར་བ་ལས་འདྲེན་ཏེ་གི་སྦེ་ཏེ་འབད་ནི་ཨིན་ཟེར་དམ་བཅས། ཏེ་ང་གིས་ང་རའི་གི་ལཱ་ཡང་དེ་སྦེ་འབད། ཨིན་རུང་སེམས་ཅན་ཟེར་མི་འདི་ལུ་འདྲེན་ས་ཟེར་མིན་ནུག་ཟེར། ཏེ་འུ་སྡུག་ཐང་ཆད་དེ་གི་སྦེ་ཏེ་ཨིན་མས། དེ་ལས་ང་གིས་དམ་བཅའ་སྒྲུབ་པ་ཅུང་ཟད་སྒྱིད་ལུག་སྟེ་ཟེར། ཧེ་མ་གི་ཏེ་དམ་བཅའ་བཞག་མི་འདི་གུ་ཏེ་ད་ཨ་ཙི་ཙི་ཝའི་ད་དེ་སྦེ་འབད་མི་ཚུགས་ནི་འདྲས་མནོ་ཟེར། དེ་ལས་ཏེ་ཨ་ནི་སྦེ་ཏེ་མགུ་ཏོ་སྤུ་སྦེ་སྦེ་ཏེ་བཤུམ་བཞགཔ་ད་ལུ་ད་ཨ་ནི་ང་གི་དམ་བཅའ་འདི་ཉམས་པའི་གི་སྟོབས་ཀྱིས་ཏེ་ཨ་ནི་ཁོ་གི་དབུ་འདི་ཏེ་ད་ང་བཅས་ར་ཚལ་པ་10་སྦེ་ག་ཡར་སོང་མི་ཟེར་མས། ད་ཁ་10་སྦེ་ག་སྟེ་གི་ད་ཨ་ནཱ་ལས་ད་ཨ་ནི་ལས་གནམ་མེད་ས་མེད་ཟུག་རྐྱབ་སྟེ་ད་ག་དེ་སྦེ་འབདཝ་དྲག་ག་ཟེརཝ་ད་ལུ་ད་ཨ་ནཱ་ལས་ཏེ་ཁོ་རའི་གི་རིགས་ཀྱི་བདག་པོ་སངས་རྒྱས་སྣང་བ་མཐའ་ཡས་ཏེ་བྱོན་ཏེ་གི་སྦེ་ཏེ་ད་དབུ་ཚལ་པ་10་སྦེ་ག་མི་འདི་ཏེ་ཚལ་པ་སྤྱན་རས་གཟིགས་ཀྱི་ཞལ་10་སྦེ་བྱིན་གྱིས་བརླབས། དེ་གུ་ལུ་རི་དྭགས་སྦེ་ཏེ་ད་སངས་རྒྱས་སྣང་བ་མཐའ་ཡས་ཁོ་ར་བྱོན་ཏེ་གི་སྦེ་ད་ཁྱོད་ཀྱི་དམ་བཅའ་འདི་མ་བཏང་ཟེར། ཏེ་ནམ་མཁའི་མཐའ་དང་མཉམ་པའི་གི་ཏེ་སེམས་ཅན་མཐའ་ཡས་པ་འདི་ཟད་དུ་མེད་པ་ཨིན། སེམས་ཅན་གྱི་ཁམས་ལུ་ཏེ་ཟད་པའི་ཟེར་མི་ཨིན་རུང་ཏེ་ཁྱོད་ཀྱིས་ཧེ་མ་དམ་བཅས་པའི་གི་ཏེ་དམ་བཅའ་འདི་བཀོ་མ་བཞག་པ་ཅིན་ད་ཏེ་ཨ་ནི་སྦེ་ད་ལྟོ་ཡང་སྙིང་སྟོབས་བསྐྱེད་ཟེར། ཏེ་ཨ་ནི་སྦེ་ཏེ་སངས་རྒྱས་སྣང་བ་མཐའ་ཡས་ཀྱིས་དེ་སྦེ་གསུངས་ཏེ་གི་སྦེ་ཏེ་དབུ་ག་གབ་འདི་ཚུ་ཏེ་ད་ཞལ་10་སྦེ་བྱིན་གྱིས་བརླབས་སྨོ། ཏེ་ལ་ལུ་གིས་ཞལ་11་ཟེར་སླབ་མས། ཏེ་ཞལ་11་འབད་བ་ཅིན་དེ་གུ་ལུ་སངས་རྒྱས་སྣང་བ་མཐའ་ཡས་རི་དྭགས་སྦེ་བྱོན་མི་གུ་ལས་ཞལ་12་ཡར་འོང་བ་ཏེ་སྨོ། ཏེ་11་ཞལ་10་བརྒལ་མེད་པ་ཏེ། པདྨ་ལུགས་དགེ་སློང་མ་པདྨའི་གི་ལུགས་ལས་འབད་ས་ཅིག་རུང་ཞལ་10་ར་ཨིན་སྤྱན་རས་གཟིགས་སྨོ། ཏེ་11་ཞལ་ཟེར་སླབ་དགོ་མི་འདི་ཡར་རི་དྭགས་སངས་རྒྱས་སྣང་བ་མཐའ་ཡས་རྩིཝ་ད་སྨོ་ཏེ། ད་དེ་ལས་ང་བཅས་ར་རྒྱལ་པོ་ཁྲི་སྲོང་ལྡེ་བཙན་གྱི་ལུགས་ལས་འབད་ས་ཅིག་རུང་ཏེ་ད་ང་བཅས་ར་ཞལ་10་ར་ཨིན། དེ་གུ་ལུ་རི་དྭགས་འོད་དཔག་མེད་རྒྱལ་པོ་ལུ་11་སྦེ་རྩིཝ་ཨིན་ཨིན་མས། ཏེ་ག་དེ་སྦེ་ར་ཨིན་ཏེ་འབད་ས་ཅིག་རུང་ད་ཞལ་11་ལུ་ཏེ་དེ་སྦེ་བྱིན་གྱིས་བརླབས་ཏེ་གི་སྦེ་ཏེ་སྤྱན་རས་གཟིགས་ཏེ་ཨ་ནི་ལས་ཏེ་སྤྱན་རས་གཟིགས་ད་ཝ་ད་ང་གིས་སེམས་ཅན་ཟེར་མི་འདི་ད་འདྲེན་ཚར་ཐབས་མིན་ནུག་སྨ་རེ། ད་ག་དེ་སྦེ་དྲག་ག་ཟེར། ཏེ་ཐུགས་ཁྲོས་ཏེ་གི་སྦེ་ཁོ་ར་ཁོ་ར་ཏེ་ཡར་ལས་མར་སྤྱན་ནི་གཡས་ལས་མར་སྤྱན་ཆབ་ཅིག་གཡོན་ལས་མར་སྤྱན་ཆབ་ཅིག་ཏེ་ཤོར་ཤོརཝ་ཨིན་ཟེར་མས། ད་ཨ་ནི་སྤྱན་ནི་གཡས་གཡོན་གཉིས་ལས་སྤྱན་ཆབ་གཉིས་ཤོར་ཡོད། ད་ཨ་ནི་སྤྱན་ཆབ་གཉིས་འདི་མར་ཏེ་ད་མཚོ་སྦེ་འཁྱིལ། ད་ཨ་ནི་མཚོ་འདི་ནང་ལུ་མེ་ཏོག་པདྨའི་གི་སྡོང་པོ་གཉིས་འཁྲུངས། མེ་ཏོག་པདྨའི་སྡོང་པོ་འདི་གུ་ལུ་ཏེ་གཅིག་གུ་ལུ་ཏེ་ད་ང་བཅས་ར་འཇིག་རྟེན་སྒྲོན་མ་འཇིགས་པ་བརྒྱད་སྐྱོབ་དང་ཏེ་གཅིག་གུ་ལུ་སྒྲོལ་མ་ཁྲོ་གཉེར་ཅན། ཏེ་ཨ་ནི་གཉིས་བྱོན་ཏེ་གི་སྦེ་ཡ་སེམས་དཔའ་ཆེན་པོ་ཁྱོད་ཐུགས་མ་ཕམ་ཟེར། ཁྱོད་ཀྱི་ཕྲིན་ལས་ཀྱི་གྲོགས་ཁྱོད་སེམས་ཅན་འཁོར་བ་ལས་འདྲེན་མ་ཚར་འཁོར་བ་མ་སྟོངས་ཀྱི་བར་དུ་ལུ་ཁྱོད་ཀྱིས་སེམས་ཅན་འདྲེན་པའི་སྐབས་ཀྱི་གྲོགས་དང་ཕྲིན་ལས་འདི་ང་བཅས་ཀྱིས་འབད་འོང་ཟེར། དེ་ལས་ཏེ་ད་སྒྲོལ་མ་ང་བཅས་ར་རྗེ་བཙུན་སྒྲོལ་མ་ད་སྒྲོལ་ལྗང་ཟེར་སླབ་མི་སྒྲོལ་མ་འཇིགས་པ་བརྒྱད་སྐྱོབ་ཟེར་མི་འདི་ཁོ་བྱེད་ལས་ཀྱི་སྒོ་ལས་སྦེ་བཏགས་བཞགཔ་ཨིན་ལགས། ཕར་འཇིགས་པ་བརྒྱད་ལས་སྐྱོབ་པའི་རྒྱུ་མཚན་གྱིས་འཇིགས་པ་བརྒྱད་སྐྱོབ་ཟེརཝ་ད་ལུ་ཏེ་ད་ང་བཅས་ར་རྗེ་བཙུན་སྒྲོལ་མ་ཏེ་སྒྲོལ་མ་ལྗང་ཁུ་འདི་ར་ཨིན་ཨིན་མས། དེ་ལས་ཏེ་ཁྲོ་གཉེར་ཅན་ཟེར་མི་འདི་ཏེ་ང་བཅས་ར་སེམས་ཅན་མ་རུངས་པ་གིས་ཏེ་ད་ཞི་བ་གིས་མ་འདུལ་མི་འདི་ཚུ་ལུ་ཏེ་ཨ་ཙི་ཙི་ཁྲོ་བོའི་གི་ཏེ་ད་རྣམ་པ་སྦེ་ཏེ་མངོན་སྤྱོད་ཀྱི་སྒོ་ལས་སྦེ་ཏེ་ལ་ལུ་ཅིག་དེ་སྦེ་ཏེ་འབད་དགོ་མི་ཡོད་མི་ཚུ་ལུ་ཏེ་སྒྲོལ་མ་ཁྲོ་གཉེར་ཅན་ཟེར་རུང་ད་དེ་དག་ཐམས་ཅད་ངོ་བོ་གཅིག་ཨིན་པས། ཏེ་གཙོ་བོ་ཏེ་འཕགས་པ་སྤྱན་རས་གཟིགས་ཀྱི་ད་ང་བཅས་ར་སྤྱན་རས་གཟིགས་ཀྱི་ཏེ་ཆོས་ཀྱི་ཞལ་ནི་ག་ཅི་ལོ། ཏེ་འཁྲུངས་འདི་གི་ཚེ་ཡོད་པའི་ད་ག་ར་གུ་རུ་ད་ཨ་ནི་འདི་ཚུ་ད་སྒྲོལ་མ་ཁོ་ར་གི་ད་སྐྱེས་རབས་བཤད་པ་འཁྲུངས་རབས་བཤད་པ་ཅིན་ཕར་སོ་སོ་སྦེ་ཡང་ཡོད་ལགས། ད་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་ད་ཞི་ཁྲོ་གཉིས་བྱོན། ཏེ་འཕགས་པ་སྤྱན་རས་གཟིགས་ཀྱི་འགྲོ་དོན་ཕྲིན་ལས་ཀྱི་གྲོགས་སྦེ། ད་ཨ་ནི་སྦེ་འབདཝ་ད་ད་རེས་ནངས་པ་ང་བཅས་ར་ཏེ་ཡི་དམ་གྱི་ལྷ་རྗེ་བཙུན་སྒྲོལ་མ་བཟུམ་ཅིག་སྒྲུབ་སྟེ་འབད་ས་ཅིག་རུང་ཕྲིན་ལས་གནམ་མེད་ས་མེད་ཀྱི་ཕྲིན་ལས་ལུ་ཏེ་ཕྲིན་ལས་རྒྱས་པས་ཟེར་ཨིན་མས། གཅིག་འདི་ཏེ་རོགས་རི་བོ་དགེ་ལྡན་པ་འདི་ལུ་གནམ་མེད་ས་མེད་ཕྲིན་ལས་རྒྱས་མི་འདི་དགེ་ལུགས་པ་འདི་ཚུ་གིས་གནམ་མེད་ས་མེད་སྒྲོལ་མ་གཙོ་བོ་བཏོན་འོང་མས་ལགས། ག་ཏེ་ར་འབད་རུང་སྒྲོལ་མ་བསགས། ཡ་ཏེ་ད་ཚོགས་པ་ནང་འབད་ས་ཅིག་རུང་ཏེ་གྲྭ་པ་སྟོང་ཕྲག་སྟོང་ཕྲག་སྦེ་འདུག། དེ་ཚུ་གིས་ཉིནམ་ཨ་རྟག་ར་ཏེ་སྒྲོལ་མ་བསགས་པའི་སྒོ་ལས་ཏེ་སྒྲོལ་མ་འབུམ་གཅིག་བསག་དགོ་པ་ཅིན་ཏེ་རོགས་ང་བཅས་ཨ་ནི་སེ་ར་སེ་འབྲས་དགའ་གསུམ་ནང་པ་སྒྲོལ་མ་འབུམ་གཅིག་ཆུ་ཚོད་གཅིག་མི་འགོར་བ་ཏེ་སྨོ་ཤིག། ད་ཁྱོད་སྒྲོལ་མ་གྲྭ་པ་སྟོང་ཕྲག་སུམ་ཅུ་བཞི་བཞི་ལྔ་ལྔ་སྦེ་འདུག། ཏེ་དེ་ཚུ་གིས་སྒྲོལ་མ་ཚར་50་60་ཅིག་བཏང་ད་པ་ཅིན་སྒྲོལ་མ་འབུམ་ལྷག་ཡོད་སྨོ། ད་ཨ་ནི་སྦེ་ཨིན་པས། ད་ཨ་ནི་སྒྲོལམ་འདི་གནམ་མེད་ས་མེད་གཙོ་བོ་བཏོན་ནི་རུང་ཏེ་ད་ཁོང་ར་ཡར་བླ་མ་གི་ཏེ་དགེ་ལུགས་ཀྱི་བླ་མ་གོང་མ་འདི་ཚུ་གི་སྐབས་ལུ་གནམ་མེད་ས་མེད་སྒྲོལམ་ཏེ་གཙོ་བོ་བཏོན། ཕྲིན་ལས་རྒྱས་མི་འདི་ཅིག་དེ་ལས་བརྟེན་ཏེ་ཨིན་ཟེར་ཏེ་དེ་སྦེ་བཤད་མས་པ། སྒྲོལ་མ་འདི་ཕྲིན་ལས་ཀྱི་ལྷ་སྦེ་བརྩི་ཡི་ཨིན་ལགས། ད་དེ་འཕགས་པ་སྤྱན་རས་གཟིགས་ཀྱི་ཏེ་ཕྲིན་ལས་ཀྱི་ཏེ་གྲོགས་སྦེ་བྱོན་བྱོནམ་ཨིནམ་ལས་བརྟེན་ཏེ་གིས་དེ་སྦེ་ཨིན་མས། ད་ཨ་ནི་འབདཝ་ད་ལུ་སྤྱན་ཆབ་ཀྱི་ཆུ་སྐྱེས་བསྐྲུན་པའི་སྡོང་པོ་ལས། རྗེ་བཙུན་སྒྲོལ་མ་དང་ཏེ་ཁྲོ་གཉེར་ཅན་གཉིས་བྱོན། དེ་ལས་སྒྱུ་འཕྲུལ་ཆེན་པོའི་རོལ་པ་མཛད་དེ་ཟེར། ད་ཨ་ནི་ལས་འཕགས་པ་སྤྱན་རས་གཟིགས་ཀྱིས་ད་དེ་སྦེ་མེན་མས་ཟེར། ད་སེམས་ཅན་གྱི་འགྲོ་དོན་མཛད་ནི་གི་དོན་དག་ལུ་ཏེ་ཕྱག་སྟོང་སྤྲུལ་པ་ལས་འཁོར་ལོས་སྒྱུར་བའི་རྒྱལ་པོ་སྟོང་། ཕྱག་སྟོང་འཁོར་ལོས་སྒྱུར་བའི་རྒྱལ་པོ་སྟོང་ཟེར། དེ་ལས་སྤྱན་སྟོང་སྤྲུལ། སྤྱན་སྟོང་ལས་ཏེ་བསྐལ་པ་བཟང་པོའི་གི་སངས་རྒྱས་སྟོང་། ང་བཅས་ར་ཏེ་འཁོར་བ་འཇིག་ལས་འགོ་བཙུགས་ཏེ་མར་མོས་པ་མཐའ་ཡས། ཏེ་བདེ་གཤེགས་མོས་པ་མཐའ་ཡས་ཟེར་མི་འདི་གིས་ཏེ་མཇུག་བསྡུཝ་ཨིན། ཏེ་ཨ་ནི་ཏེ་ང་བཅས་ར་གི་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཨིན་ཟེར་ཏེ་ཁ་ཙ་ཞུ་ཡི་སྨོ་ལགས། ཡར་ཙ་རི་ལུ་ཏེ་རྡོ་རྗེ་ཕག་མོ་དང་དེ་ལས་ཡི་དམ་བདེ་མཆོག་འཁོར་ལོ་གི་ཏེ་ཞལ་མཇལ་ལུང་བསྟན་གནང་མི་གི་སྐབས་ལུ་ཏེ་ཡི་དམ་བདེ་མཆོག་འཁོར་ལོ་གིས་ཁྱོད་མ་འོངས་པ་ན་ཏེ་ད་སངས་རྒྱས་སྟོང་རྩ་སངས་རྒྱས་སྟོང་གཅིག་གི་ཐ་མ་ལུ་བདེ་གཤེགས་མོས་པ་མཐའ་ཡས་ཀྱི་ངོ་བོ་ལུ་སངས་རྒྱས་འོང་ཟེར་ལུང་བསྟན། ཏེ་མཁའ་འགྲོ་རྡོ་རྗེ་ཕག་མོ་གིས་ཁྱོད་ཀྱི་བསྟན་པ་འདི་ཏེ་བྱ་རྒོད་ཀྱི་ཉིན་ལམ་18་ཀྱི་བར་དུ་ཁྱབ་པར་འགྱུར་རོ་ཟེར་གྱི་ལུང་བསྟན་འདི་གིས་སྦེ། ད་ཨ་ནི་འབདཝ་ད་ལུ་ཏེ་དེ་ཚུ་ཡང་ཏེ་ང་བཅས་ར་ཏེ་ད་ད་རེས་ང་བཅས་ར་ངག་དབང་རྣམ་རྒྱལ་གྱི་གདུལ་བྱ་འབད་མི་འདི་ཚུ་ཏེ་མ་འོངས་པ་ནང་ལུ་ནམ་ཅིག་གི་ཚེ་ཏེ་བདག་ཅག་གི་སྐྱབས་མགོན་གོང་མ་ངག་དབང་རྣམ་རྒྱལ་འདི་རྡོ་རྗེ་གདན་གྱི་རི་ཡི་སྤོ་ལུ་དེ་ལས་ཏེ་བདེ་གཤེགས་མོས་པ་མཐའ་ཡས་ཀྱི་ངོ་བོ་ལུ་སངས་རྒྱས་པའི་ཚེ་ན་ང་བཅས་ར་ཡང་དེ་ནང་ལུ་ཏེ་ཁོ་གི་འཁོར་གྱི་ཐོག་མ་ལུ་བསྐྱོད་དེ་གིས་སྦེ་ཏེ་ཆོས་ཀྱི་བདུད་རྩི་མྱང་། དེ་ལས་འཁོར་བ་ལས་གྲོལ་ནི་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་ར་མགོན་ཁྱོད་རྡོ་རྗེ་གདན་དུ་སངས་རྒྱས་ནས། ཐེག་གསུམ་ཆོས་ཀྱི་འཁོར་ལོ་བསྐོར་བའི་ཚེ། འདུས་པ་དང་པོའི་འཁོར་དུ་བདག་གྱུར་ཏེ། བྱང་ཆུབ་དམ་པར་ལུང་བསྟན་ཐོབ་གྱུར་ཅིག་ཟེར་སྨོ། ཏེ་ད་ད་རེས་ང་བཅས་ར་རྗེ་བཙུན་བྱམས་པ་མགོན་པོ་ལུ་སྨོན་ལམ་ཨ་ནི་སྦེ་བཏབ་དོ་བ་ཏེ་སྨོ་ཤིག་ལགས། ཨ་ནི་བཟུམ་སྦེ་ར་ཏེ་ད་ང་བཅས་ར་སྐྱབས་མགོན་གོང་མ་ངག་དབང་རྣམ་རྒྱལ་ལུ་ཡང་ཏེ་ང་བཅས་ར་གིས་སྨོན་ལམ་བཏབ། ཏེ་ད་ཨ་ནི་སྦེ་འབད་བ་ཅིན་ཏེ་མ་འོངས་པ་ནང་ལུ་ཏེ་སྐྱབས་མགོན་ངག་དབང་རྣམ་རྒྱལ་བདེ་གཤེགས་མོས་པ་མཐའ་ཡས་ལུ་སངས་རྒྱསཔ་ད་ལུ་ང་བཅས་ཏེ་འཁོར་གྱི་ཐོག་མ་བསྐྱེད་དེ་གིས་སྦེ་ཏེ་དེ་ནང་ལས་ཏེ་ང་བཅས་ར་ཏེ་ད་རིམ་པ་བཞིན་དུ་སྦེ་སྨོ། ཏེ་ད་ལུང་སྡེ་སྣོད་གསུམ་གྱི་འཆད་ཉན་རྟོགས་པ་བསླབ་པ་གསུམ་གྱི་ཉམས་ལེན་ལུ་བརྟེན་མངོན་རྟོགས་ཀྱི་རིམ་པ་འདི་ཚུ་རྒྱུད་ལུ་སྐྱེས་ཏེ་གིས་སྦེ་ཏེ་འཁོར་བ་ལས་གྲོལ་ནི་གི་ཏེ་ད་དེ་ཚུ་ཡང་གོ་སྐབས་གནམ་མེད་ས་མེད་འདུག་ལགས། ཨིན་མས། ད་སྤྱན་སྟོང་ལས་བསྐལ་པ་བཟང་པོའི་སྒྲོལ་མ་སྟོང་དུ་སྤྲུལ་ཟེར། ཏེ་ད་ལས་ཕྱག་སྟོང་ལས་རྒྱལ་པོ་སྟོང་ཟེར་མི་འདི་ང་བཅས་ར་དཔེར་ན་ལུ་བོད་གངས་ཅན་གྱི་ལྗོངས་ལུ་བཟུམ་ཅིག་འབད་བ་ཅིན་ཆོས་རྒྱལ་སྲོང་བཙན་སྒམ་པོ་ཨིན་མས། ཏེ་ད་སྤྱན་རས་གཟིགས་ཀྱི་སྤྲུལ་པ་སྦེ་བརྩིཝ་ཨིན། ད་དེ་ཚུ་ཡང་ཁོ་གི་ཕྱག་ལས་སྤྲུལ་སྤྲུལ་ལོ་རྒྱུས། ཨ་ནི་བཟུམ་སྦེ་ཏེ་ད་ཞིང་ཁམས་ག་ཏེ་ག་ཏེ་ལས་ཕར་ཏེ་ད་རྒྱལ་པོ་སྦེ་སྤྲུལ་ཏེ་ཡར་ཤམྦྷ་ལ་ཡི་རྒྱལ་ཁམས་ཤམྦྷ་ལ་ལུ་ཡང་ཏེ་ད་རྒྱལ་པོ་རིགས་ལྡན་པད་དཀར་འདི་ཚུ་སྤྱན་རས་གཟིགས་ཀྱི་རྣམ་སྤྲུལ་ཨིན་པས་སྨོ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཕྱག་སྟོང་ལས་རྒྱལ་པོ་སྟོང་སྤྲུལ་ཐངས་འདི་ཨ་ནི་སྦེ་ཨིན་པས་ལགས། ཕྱག་སྟོང་འཁོར་ལོས་སྒྱུར་བའི་རྒྱལ་པོ་སྟོང་སྤྲུལ། ཏེ་དེ་བཞིན་གཤེགས་པའི་ད་ཨ་ནི་ལས་སྤྱན་རས་གཟིགས་ཀྱིས་མར་འགྲོ་དོན་འདི་ཏེ་མཛད་པའི་གི་སྐབས་དེ་ལུ་ཏེ་ད་དེ་བཞིན་གཤེགས་པ་གིས་འདུལ་དགོ་མི་གི་སེམས་ཅན་འདི་ཚུ་ལུ་ཏེ་དེ་བཞིན་གཤེགས་པའི་གི་གཟུགས་སྦེ་ཆོས་སྟོན་ཏེ་གིས་སྦེ་ཏེ་དེ་སྦེ་ཏེ་མཛད་འོང་ཟེར། ཏེ་ད་ཅོག་ར་འཐདཔ་སྦེ་ང་བཅས་ར་ཏེ་ད་ལ་ལུ་ཅིག་མཁན་པོ། ལ་ལུ་ཅིག་ལུ་སློབ་དཔོན། ལ་ལུ་ཅིག་ལུ་དགེ་སློང་། ལ་ལུ་ཅིག་གིས་དགེ་བསྙེན། ལ་ལུ་ལུ་བྲམ་ཟེ། ལ་ལུ་ལུ་ཁྱིམ་བདག། ལ་ལུ་ལུ་ལྷ། ལ་ལུ་ལུ་དྲང་སྲོང་། དེ་ལས་ཐ་ན་གཞན་འདི་ལུ་ཏེ་ད་དུད་འགྲོ་གི་རིགས་སུ་ལུ་དུད་འགྲོ་གི་ལུས་བླངས་ཏེ་གིས་སྦེ་ཏེ་སེམས་ཅན་གྱི་འགྲོ་དོན་མཛད་པའི་གི་ལོ་རྒྱུས་སྤྱན་རས་གཟིགས་ཀྱིས་ཏེ་ཕར་མདོ་སྡེ་ཟ་མ་ཏོག་བཀོད་པ་དང་ཏེ་ད་སྙིང་རྗེ་པདྨ་དཀར་པོ་འདི་ཚུ་ནང་ལུ་གསུངས་ཏེ་ཡོད་ཟེར་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་གཞན་ཡང་དུད་འགྲོའི་རིགས་སུ་བསེ་རུ་རི་བོང་ལ་སོགས་པའི་གང་འདུལ་གྱི་གཟུགས་ཀྱིས་སེམས་ཅན་གྱི་འགྲོ་དོན་མཛད་པ་ཨིན་ཟེར་ཨིན་མས། ཏེ་ཐ་ན་ལུ་ཏེ་ད་ཡུལ་ཁོ་མོ་རྗེ་ཟེར་མི་འདི་ནང་ལུ་མི་གཙང་བའི་གི་འདམ་ནང་ལུ་ཏེ་མར་འདམ་རྒྱབ་རྒྱབ་ནང་སྡོད་མི་གི་ཏེ་སྦྱངམ་འདི་ཚུ་འདུག་པ་སྨོ། ང་བཅས་འབད་བ་ཅིན་ཨ་སྦྱངམ་ཏེ། ད་ཨ་ནཱ་ལུ་ཡང་ཏེ་ད་སྤྱན་རས་གཟིགས་ཀྱིས་ཏེ་དེ་ནང་ལུ་བུང་བའི་གི་གཟུགས་ཀྱིས་ཏེ་སྦྱངམ་གི་གཟུགས་ལེན་ཏེ་དེ་ནང་ལུ་ཏེ་སྦྱངམ་འདི་ཚུ་ལུ་ཏེ་སྦྱངམ་གི་སྐད་ཀྱིས་སྦེ་ཆོས་བསྟན་ཏེ་སྲོག་ཆགས་དཔག་ཏུ་མེད་པའི་གི་དོན་མཛད་པའི་གི་ལོ་རྒྱུས་ཡོད་ཟེར། ད་ཨ་ནི་འབདཝ་ད་ལུ་དེ་ནང་ལུ་ད་ང་བཅས་ར་སྨོན་ལམ་བཏབ་པའི་གནས་སྐབས་ནང་ལུ་ཡང་ཏེ་ད་སྤྱན་རས་གཟིགས་དང་འགྲོ་དོན་མཉམ་པར་ཤོག། འཇམ་པའི་དབྱངས་དང་མཁྱེན་རབ་མཉམ་པར་ཤོག། གསང་བའི་བདག་དང་མཐུ་སྟོབས་མཉམ་པར་ཤོག་ཟེར་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་འགྲོ་དོན་ཅིག་ལས་ཏེ་ད་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱི་ནང་ལས་སྤྱན་རས་གཟིགས་བ་འགྲོ་དོན་ཆེཝ་ག་ཡང་མེད་ཟེར། དེ་ལས་བརྟེན་ཏེ་གིས་སྦེ་ང་བཅས་ར་འཕགས་པ་སྤྱན་རས་གཟིགས་འདི་ཡི་དམ་ལུ་བསྟེན་ཁོ་ལུ་གསོལཝ་བཏབ་པ་ཅིན་ཨ་ནི་གི་བླམ་འདི་ཚུ་ལས་གནམ་མེད་ས་མེད་ཀྱི་འགྲོ་དོན་འཕྲིན་ལས་རྒྱས་པས་ཟེར། ཏེ་རྟེན་འབྲེལ་གྱི་ཆེ་བ་ཅིག་ལས་བརྟེན་ཏེ་འགྱོ་དགོཔ་སྨོ། ད་ཨ་ནི་འོང་མས་པ་ལགས། ཏེ་ད་ཅི་ཡང་ང་བཅས་རྗེ་བཙུན་སྒྲོལ་མ་ལུ་ཏེ་ཡི་དམ་སྦེ་བསྟེན་པ་ཅིན་འཕྲིན་ལས་རྒྱས་པས་ཟེར་མི་འདི་ཏེ་རྗེ་བཙུན་སྒྲོལ་མ་འདི་འཕགས་པ་སྤྱན་རས་གཟིགས་ཀྱི་འཕྲིན་ལས་ཀྱི་གྲོགས་སྦེ་བྱོན་བྱོནམ་ཨིན་མས་པ། ཨ་ནི་སྦེ་ཨིན་མས་སྨོ། ཏེ་སེམས་ཅན་གྱི་འགྲོ་མདོར་ན་སྤྱན་རས་གཟིགས་ཀྱི་ཏེ་འགྲོ་དོན་ཏེ་ད་དེ་འདྲ་བོ་ཅིག་དེ་བཞིན་གཤེགས་པ་གཞན་ག་ལུ་ཡང་མེད་ཟེར། ད་སངས་རྒྱས་གཅིག་གི་ནང་ལས་ཏེ་འགྲོ་དོན་ཆེ་ཤོས་བྱང་ཆུབ་སེམས་དཔའ་གཅིག་གི་ནང་ལས་འགྲོ་དོན་ཆེ་ཤོས་འདི་ཏེ་ཆེ་བའི་གི་ཚད་འདི་ག་སྦེ་བརྩི་ནི་སྨོ་ཟེར་བ་ཅིན་འཕགས་པ་སྤྱན་རས་གཟིགས་ཨིན་གསུངས་མས། མཛུབ་མོ་བཙུགས་དགོ་པ་ཅིན་མ། ད་ཨ་ནི་ཏེ་ད་ཏེ་མདོ་སྡེ་ཟ་མ་ཏོག་བཀོད་པའི་གི་མདོ་དང་ཏེ་དམ་ཆོས་པདྨ་དཀར་པོ་ལ་སོགས་པའི་གི་ཏེ་མདོ་སྡེ་ནང་ལས་ཏེ་ད་དེ་སྦེ་གསུངས་ཏེ་གི་ཡོད་ཟེར་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ཏེ་ད་ འཕགས་པ་སྤྱན་རས་གཟིགས་ཀྱི་གདུལ་ཞིང་ཨིན་ཟེརཝ་ད་ལུ་ད་ལྷག་པར་དུ་ང་བཅས་ར་གངས་ཅན་ཧི་མ་ལ་ཡ་གི་རི་རྒྱུད་འདི་ཚུ་ཧེ་མ་ཏེ་བདག་ཅག་གི་སྟོན་པ་གིས་མར་ཏེ་ད་བྱ་རྒོད་ཕུང་པོ་གི་རི་ལུ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་མདོ་ཏེ་དེ་བཟུམ་སྦེ་ང་བཅས་ར་ཐེག་པ་ཆེན་པོ་གི་མདོ་འདི་ཚུ་གསུང་མི་གི་སྐབས་ལས་ར་ཏེ་སྤྱན་རས་གཟིགས་འདི་ཏེ་ད་བྱང་ཆུབ་ཀྱི་ཏེ་བསྟན་པ་སྤེལ་ཡི་གི་བདག་པོ་སྦེ་དེ་སྦེ་ལུང་བསྟན། ཏེ་དེ་མ་ང་བཅས་ར་གསང་སྔགས་ནང་འབད་ས་ཅིག་རུང་ཏེ་ད་འཕགས་པ་སྤྱན་རས་གཟིགས་དང་རྗེ་བཙུན་འཇམ་དཔལ་དབྱངས་རྣམ་པ་གཉིས་ཀྱིས་སྦེ་དེ་ལས་ཏེ་ང་བཅས་ཡར་ལས་མར་གྱི་ཏེ་གསང་སྔགས་ཀྱི་བསྟན་པ་འདི་ཚུ་དེ་སྦེ་འཇིག་རྟེན་གྱི་ཁམས་འདི་ནང་ལུ་དར་ཞིང་རྒྱས་པའི་གི་ལོ་རྒྱུས་ཡོད་ལགས། ཏེ་དེ་ཚུ་ཕར་ལོ་རྒྱུས་སོ་སོ་སྦེ་ཡོད། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་འཕགས་པ་སྤྱན་རས་གཟིགས་འདི་ཏེ་མ་ཤེས་མི་ག་ཡང་མེད། སྤྱན་རས་གཟིགས་ལུ་ཡི་དམ་མ་བསྟེན་མི་གནམ་མེད་ས་མེད་ག་ཡང་མེད། ལྷག་པར་དུ་ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ད་རེས་ནངས་པ་ཏེ་ས་ག་ཟླ་བ་བཟུམ་ནང་ལུ་ཏེ་སྤྱན་རས་གཟིགས་ཀྱི་སྨྱུང་གནས་སྐབས་ཆ་བརྒྱད་བཙུགས་མི་ར་ལེ་ཤ་འདུག་སྨོ། གནམ་མེད་ས་མེད་ཀྱི་ལེགས་ཤོམ་ཨིན་པས་ལགས། ང་བཅས་ཀྱི་ཆོས་སྤྱི་ལས་ཏེ་ད་ཁྱིམ་པ་ཕོ་མོ་ཏེ་ང་བཅས་ར་ལྟ་བུ་ན་བུ་ལཱ་འབད་དགོ་མི་འདི་ཚུ་ལུ་ཏེ་ད་ཆོས་སྤྱི་ལུ་ཏེ་ད་ཉམས་ལེན་འབད་བ་ཅིན་བྱིན་རླབས་ཆེ་ཤོས་སྨྱུང་གནས་ཀྱི་ཏེ་ཉམས་ལེན་འདི་ཨིན་མས། གསོ་སྦྱོང་ཡན་ལག་བརྒྱད་པ་ཞུ་སྟེ་གི་སྦེ་ཏེ་ཨ་ནི་སྦེ་འབད་བ་ཅིན་ཏེ་ད་གསོ་སྦྱོང་འདོད་སྤྱོད་ལྷ་ལུས་ཡིད་འོང་བ། སྐྱེས་པ་བུད་མེད་དག་ལ་བརྩེ་བར་གྱིས་ཟེར་གསུངས་དོ་བཟུམ་སྦེ་ཏེ་ང་བཅས་ར་ལྟ་བུ་ན་བུ་ལཱ་འབད་སྡོད་དགོ་མི་འདི་ཚུ་ཏེ་དྲོ་པ་ལས་ཏེ་ད་ཕྱི་རུ་ཚུན་ཚོད་ཐུན་བཏང་ང་བཅས་ར་ལོ་གསུམ་ཕྱོགས་གསུམ་ནང་བཞུགས་མི་བཟུམ་སྦེ་ཏེ་དེ་སྦེ་ཐུན་བཏང་ལོང་མེད་སྨོ། ཏེ་ག་ར་ལཱ་འབད་ལྟོ་ཟ་དགོ་པས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དུས་བཟང་ཁྱད་པར་ཅན་ལྷག་པར་དུ་ད་ཆོ་འཕྲུལ་གྱི་ཟླཝ་དམ་བཏགས། དེ་བཟུམ་སྦེ་ང་བཅས་ར་ཏེ་ས་ག་ཟླཝ་བཞི་བཟུམ་མང་སུ་ནང་པ་ལུ་ཏེ་ད་སྨྱུང་གནས་ཆ་གཅིག་དེ་ཅིག་རྩ་འགེངས་ཏེ་བསྲུང་ད་རུང་ར་ཏེ་བསམ་གྱིས་མི་ཁྱབ་པའི་གི་ཏེ་ཕན་ཡོན་དང་བྱིན་རླབས་ཡོད་མི་འདི་ང་གིས་ཧེ་མ་ཏེ་ད་ཕར་སྨྱུང་གནས་ཀྱི་གསོ་སྦྱོང་ཡན་ལག་བརྒྱད་པའི་གསོ་སྦྱོང་གི་ཕན་ཡོན་འདི་ཚུ་ནང་ལུ་ཏེ་ད་རུང་སྔོན་བྱོན་རྒྱལ་བ་གོང་མ་འདི་ཚུ་གིས་གསུངས་མ་བཏུབ་བཏུབ་སྦེ་གསུངས་བཞག་ནུག། ཏེ་དེ་ཚུ་ཏེ་ཚར་གཅིག་ཞུ་ཚར་ཡི་ཟེར་ཞུ་ནི། ད་ཨ་ནི་བཟུམ་སྦེ་ར་ཏེ་ད་རེས་ནངས་པ་ས་ག་ཟླཝ་དང་འབྲེལ་ཏེ་གི་སྦེ་ཏེ་ང་བཅས་ར་ག་ར་གིས་ར་ཏེ་དེ་ལུ་ཉམས་ལེན་མཛད་དེ་དེ་ཚུ་ཏེ་མཛད་ཚུགས་པ་ཅིན་ཏེ་ལྟ་བུ་ན་བུ་ང་བཅས་ར་ཆོས་ཉམས་ལེན་འབད་དེ་ལོ་གསུམ་ཕྱོགས་གསུམ་བཞུགས། ཏེ་ད་ལྟ་བུ་ན་བུ་ཏེ་དེ་གུ་བསྐྱལ་སྡོད་མི་ཚུ་ལུ་ཏེ་ཞུ་དགོཔ་ག་ནི་ཡང་མིན་ནུག་པ། མི་སེར་ལས་ཏེ་ཕྱག་ལཱ་ར་དེ་ཨིན་མས། ཏེ་དེ་མ་ཡིན་པའི་གི་ང་བཅས་ལྟ་བུ་ན་བུ་ཆོས་འབད་སྡོད་ལོང་མེད་མི་ཏེ་ཡོད་པ། ཏེ་ད་ཆ་མཉམ་ར་ཆོས་འབད་སྨྱུང་གནས་བསྲུང་སྡོད་པ་ཅིན་ཏེ་དེ་ལས་ཏེ་འཚོ་བ་ག་གིས་སྦྱང་ནི་སྨོ། བུ་གཞི་ག་དེ་སྦེ་གསོ་ནི་སྨོ། དགེ་འདུན་གྱི་སྡེ་ལུ་འཚོ་བ་ག་དེ་སྦེ་སྦྱང་ནི། དཀོན་མཆོག་ལུ་མཆོད་པ་པ་ཏེ་ག་དེ་སྦེ་ཕུལ་ནི། ངན་སློང་ལུ་སྦྱིན་པ་ག་དེ་སྦེ་བཏང་ནི། ལཱ་ཡང་འབད་དགོ་པས་ཏེ། ཞིང་ལཱ་ཡང་འབད་དགོ་པས། ཚོང་ལཱ་ཡང་འབད་དགོ་པས། དེ་འབདཝ་ད་ལུ་རང་དང་འཁྲིལ་བའི་གི་ལཱ་འདི་འབདཝ་ད་ལུ་ཏེ་ཚུལ་ཤེསཔ་ཅིག་ཨིན་མས། ཏེ་ཚོང་འདི་འབད་ས་ཅིག་རུང་ཚོང་རྐྱབ་མི་ཅིག་གིས་ཚོང་རྐྱབ་རུང་ཚོང་ཟེར་མི་འདི་སྡིག་པ་ཨིན་ཟེར་གསུངས་ཏེ་ཡོད། དེ་འབདཝ་ད་ལུ་དེ་རྐྱབ་ཐངས་ཤེས་པ་ཅིན་ང་བཅས་ར་འགྲོ་བ་མི་ཡི་གི་འཚོ་སྐྱོང་འཐབ་ནི་གི་ལཱ་ཅིག་ཨིན་མས་པ། དེ་ཨིན་མས། ཏེ་སྡིག་པ་ཨིན་ཟེར་ཟེར་ཅིག་ཆ་མཉམ་ར་མ་འབད་བར་བཞག་པ་ཅིན་འདི་ཏེ་མ་པ་ལས་ར་ཏེ་ད་འཇིག་རྟེན་གྱི་ཁམས་འདི་ནང་ར་མ་སྐྱེ་བར་སྡོད་དགོ་པས་ཏེ། ཏེ་ང་བཅས་ར་འདོད་པའི་གི་ཁམས་འདི་ནང་སྐྱེ་ས་ཞིནམ་ལས་ཏེ་འདོད་པའི་ཁམས་ནི་འདོད་ཆགས་ས་པ་སྟེ། སྐྱེ་བོ་ཐམས་ཅད་འདོད་པ་དོན་དུ་གཉེར་ཟེར། ཏེ་ད་ང་བཅས་ར་ཁམས་ཟས་ལུ་བརྟེན་དགོ་པས། ཟས་ལུ་བརྟེན་དགོ་པས། གོས་ལུ་བརྟེན་དགོ་པས། དེ་ལུ་མ་བརྟེན་པར་ང་བཅས་ར་གི་དལ་འབྱོར་གྱི་མི་ལུས་རིན་པོ་ཆེ་འདི་ཏེ་འཚོ་ཡི་གི་ཐབས་མིན་ནུག། དལ་འབྱོར་མི་ལུས་རིན་པོ་ཆེ་འདི་འཚོ་མ་ཚུགས་པ་ཅིན་ཆོས་འབད་ཡི་གི་རྟེན་ག་ཅི་འབད་ནི་སྨོ། ག་དེ་སྦེ་འོང་ནི། སངས་རྒྱས་སྒྲུབ་པའི་གི་རྟེན་ག་ཅི་སྨོ། སངས་རྒྱས་སྒྲུབ་པའི་གི་རྟེན་གྱི་ནང་ལས་རྟེན་ཁྱད་པར་ཅན་འདི་དང་ཏེ་ད་དལ་འབྱོར་མི་ལུས་རིན་པོ་ཆེ། དལ་འབྱོར་གྱི་ཆོས་18་ཚང་བའི་མི་ལུས་རིན་པོ་ཆེ་འདི་མས། དལ་འབྱོར་གྱི་ཆོས་18་ཚང་བའི་མི་ལུས་རིན་པོ་ཆེ་ཟེར་མི་འདི་ད་ལྟོ་ང་བཅས་ཀྱི་ལུས་རྟེན་ཁམས་དྲུག་ལྡན་འདི་ཨིན་མས། ཨིན་མས། ཁམས་དྲུག་ལྡན་ས་ཆུ་མེ་རླུང་ནམ་མཁའ་རྣམ་ཤེས་ཟེར། ཨ་ནི་ག་ཅི་གིས་འཚོ་དགོ་པས་ཟེར་བ་ཅིན་ཏེ་ད་ཟས་དང་ཏེ་བཏུང་བ་དང་གོས་དང་དེ་ཚུ་འདོད་པའི་གི་ཡོན་ཏན་གཟུགས་སྒྲ་དྲི་རོ་རེག་བྱ་ལ་སོགས་པ་དེ་ལུ་བརྟེན་ཏེ་འཚོ་དགོ་པས། དེ་འཚོ་ནི་གི་དོན་དག་ལུ་ཏེ་ད་ཚོང་ལས་ཞིང་ལས་ག་ཅི་ར་འབད་ས་ཅིག་རུང་ལཱ་འབད་དེ་གིས་སྦེ་དེ་འཚོ་ཡི་གི་རྟེན་ཅིག་ཏེ་མ་གྲུབ་འདྲཝ་ཅིག་འབད་བ་ཅིན་ཏེ་ང་བཅས་མི་ལུས་རིན་པོ་ཆེ་འདི་ཏེ་ད་འཚོ་ཡི་གི་རྟེན་གཞན་མིན་འདུག་པ། ཏེ་འཚོ་ཐབས། ད་ཨ་ནི་གི་དོན་དག་ལུ་ལཱ་འབདཝ་ད་ལུ་ཏེ་ད་ཚོང་རྐྱབ་མི་གིས་འབད་ས་ཅིག་རུང་དེ་ཚུལ་ཤེསཔ་ཅིག། ཚོང་ཟེར་མི་འདི་ཁེབ་ས་གི་དོན་དག་ལུ་རྐྱབ་ཨིན། དེ་རྐྱབ་ར་རྐྱབ་དགོ་ལགས། དེ་འབདཝ་ད་ལུ་ཁེབ་ས་ཟེར་མི་འདི་ཐོབ་པས་མནོ་བ་ཅིན་ཏེ་ཏི་རུ་100་ཅིག་འབད་མི་འདི་སྟོང་ཕྲག་སྦེ་རྐྱབ་ནི་གི་མནོ་བསམ་བཏང་། སྟོང་ཕྲག་འབད་མི་འདི་ཁྲི་སྦེ་རྐྱབ་ནི་མནོ་བསམ་བཏང་པ་ཅིན་ཚོང་ནང་ལས་ཚོང་ལོག། གནམ་མེད་ས་མེད་ཀྱི་ད་ང་བཅས་ར་འཇིག་རྟེན་ནང་འབད་ས་ཅིག་རུང་མི་ཁྲམ་ཅན་ཟེར་གཡོ་ཅན་ཟེར་སྨོ། ཏེ་ད་ཕྱི་གླིང་པའི་ནང་ལས་འབད་བ་ཅིན་སི་ཀེམ་ཟེར་གནམ་མེད་ས་མེད་མགུ་སྐོར་སྦོམ་སྦེ་ཏེ་རྐྱབ་ནི་འདི་ཏེ་མི་འོང་ཟེར་ཞུ་ནི། ཏེ་ང་ར་འཇིག་རྟེན་པའི་གི་ཏེ་སོ་ནམ་གྱི་ལཱ་འདི་ཏེ་ད་སོ་ནམ་གྱི་ལཱ་འབདཝ་ལས་ཏེ་འབུཔ་གྱོག་མོ་བསད་ར་བསད་དགོ་ལགས། ཨིན་མས། ཏེ་མེ་གུ་རེགཔ་ད་ལུ་ལགཔ་འདི་འཚིག་ར་འཚིག་པས། ཏེ་ཨ་ནི་སྦེ་འབདཝ་ད་ལུ་འབུཔ་གྱོག་མོ་བསད་པས་ཟེར་ང་བཅས་ཀྱིས་ལཱ་མ་པ་ལས་མ་འབད་བར་ཏེ་བཞག་ད་པ་ཅིན་ལྟོ་སྐྱིད་འདི་ག་གིས་མི་ཆགས་ཟེར་ཞུ་ནི། ཨ་ནི་འབདཝ་ད་ལུ་འབུཔ་གྱོག་མོ་འདི་ཚུ་གི་དོན་དག་ལུ་ང་བཅས་ཀྱིས་ཏེ་ད་ལཱ་འབད་ཚརཝ་ད་ཨ་ནི་གི་ཐོག་འདི་ཚུ་ཡང་དཀོན་མཆོག་ལུ་མཆོད་པ་ཕུལ་ཡི་ཟེར། དགེ་འདུན་ལུ་ཡོ་བྱད་སྦྱར་ཡི་ཟེར། ངན་སློང་ལུ་སྦྱིན་པ་བཏང་མི་ཟེར། ཨ་ནི་སྦེ་འབད་མི་འདི་ཚུ་དགེ་བ་དགེ་རྩ་འདི་ཚུ་ཡང་ང་གིས་ཏེ་ཨ་ནི་ལཱ་འདི་འབད་བའི་གནས་སྐབས་ནང་ལུ་སེམས་ཅན་དཔག་ཏུ་མེད་པ་མཐོངམ་དང་མ་མཐོངམ་ཤེས་ཤེསཔ་དང་མ་ཤེསཔ་ཏེ་ལེ་ཤ་ཅིག་དེ་སྦེ་ཏེ་སྲོག་གཅོད་ཅིག་འོང་། ཏེ་དེ་ཚུ་གི་ཏེ་ད་དོན་དག་ལུ་ཡང་ཏེ་དེ་སྦེ་ཏེ་དམིགས་ཏེ་གིས་སྦེ་ཕུལ་བ་ཅིན་ད་ཨ་ནི་རང་ ལཱ་འབད་བའི་གནས་སྐབས་ནང་ཤི་ཡི་གི་སེམས་ཅན་འདི་ཚུ་ཡང་མཐོ་རིས་དང་ཐར་པ་ཐོབ་ནི་གི་ཏེ་གོ་སྐབས་ཡོད་ཟེར་ཞུ་ནི། དཔེར་ན་ལུ་བ་གཅིག་ལུ་ཨོམ་བཞོ་སྟེ་གི་སྦེ་དཀོན་མཆོག་ལུ་དྲངས་པ་ཅིན་བ་འདི་ལུ་ཡང་ཕན་ཡོན་ཐོབ་དོ་བཟུམ་སྦེ་ཨིན་ཟེར་ཞུ་ནི་ལགས། ཨ་ནི་ལས་ཏེ་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་དཔག་ཏུ་མེད་པ་བསྐྱེད་དེ་གི་སྦེ་